ད་ཨ་ནཱ་ལས་ཏེ་ཕྱུག་པོ་ཚ་ཆུ་ལས་ལོག་བྱོན། ཏེ་མར་ལྷ་མི་གི་འདོད་ཆུ་འདི་ཚུ་ཡང་ཏེ་ང་ར་ག་ཨིན་པའི་ཚོང་ཁུག་ཁོ་ར་གནང་སྦེ་སྦེ་ཏེ་དེ་ལས་ཟླཝ་གསུམ་ཨིན་ན་མེན་སྨོ། ཏེ་སྤྱི་ལོ་འབད་བ་ཅིན་1651། ད་ཨ་ནི་གི་ཡར་ལྷ་མི་གི་འདོད་ཆུ་གནང་མི་གི་སྐབས་ལུ་འབད་དེ་འབད་ས་ཅིག་རུང་ཏེ་དེ་སྒང་ཏེ་ཧེ་མ་ལས་མར་གཞུང་མགྲོན་གཉེར་འབྲུག་རྣམ་རྒྱལ་ཟེར་མི་འདི་མར་དར་དཀར་གྱི་ཁ་ཐུག་ལུ་ཏེ་དམག་མི་དང་བཅས་པའི་མར་དར་དཀར་གྱི་གཡུས་ཁ་ལུ་ཏེ་དར་དཀར་ལུང་གསུམ་གྱི་ནང་ལུ་ད་ཆོས་སྲིད་ཀྱི་སྡེ་བཙུགས་ནི་གི་དོན་དག་ལུ་བཏང་ཡི་པ་ཏེ་སྨོ། ད་ཨ་ནི་སྦེ་ཁོ་གིས་མར་འགྱོ་སྟེ་དེ་ལས་རོགས་མར་དར་དཀར་གྱི་གཡུས་འདི་ཚུ་ནང་གི་ཏེ་ཆ་མཉམ་ར་སྡེ་སྲིད་འདི་ཚུ་ཏེ་ད་དྲག་པོ་གི་སྒོ་ནས་ཚར་བཅད་དགོ་མི་དྲག་པོ་གི་སྒོ་ནས་ཚར་བཅད། ཞི་བ་གི་སྒོ་ལས་ཏེ་བཏུལ་དགོ་མི་ཞི་བའི་སྒོ་ལས་བཏུལ། ཏེ་མར་དར་དཀར་ནང་གི་རྫོང་གི་ཕྱག་ལཱ་འདི་ཚུ་ཡང་ཏེ་ད་ག་ར་ཚུད་སྦེ་སྦེ་ཏེ་ཡར་ཏེ་དཔལ་འབྲུག་པ་རིན་པོ་ཆེ་གི་ཞབས་ས་ལུ་སྙན་སྒྲོན་ཞུ་བར་འོངམ་ད་ཏེ་དཔལ་འབྲུག་པ་རིན་པོ་ཆེ་ཏེ་གནམ་མེད་ས་མེད་ཀྱི་ཐུགས་མཉེས་ཏེ་གིས་སྦེ་ཏེ་ང་བཅས་ར་ད་མར་ང་བཅས་ཀྱི་ནཱ་ལས་མར་གྱི་ཏེ་ལྷོ་ཁ་ཐུག་གི་འདི་ཏེ་དར་དཀར་ནང་ལས་མར་སྦེ་འགོ་བཙུགས། དར་དཀར་ལུང་གསུམ་ཟེར་སྨོ། དེ་ལས་མར་རྒྱ་གར་བྱེ་མ་ཐང་གི་བར་དུ་ལུ་ཏེ་ཨ་ནི་སྦེ་ཏེ་དབང་བསྒྱུར་ཏེ་གིས་འོངམ་མས་པ། ཏེ་ད་རྒྱལ་མཚམས་ལས་ཡར་བཏབ། ད་ཨ་ནི་ལས་བརྟེན་ཏེ་གིས་སྦེ་ཏེ་ད་དར་དཀར་གྱི་རྫོང་འདི་གི་མིང་ལུ་ཏེ་ད་གཉེརཔ་འབྲུག་རྣམ་རྒྱལ་ལུ་ཡང་ད་ཁྱོད་ཀྱིས་གནམ་མེད་ས་མེད་ལཱ་རྩ་འགེངས་འབད་ནུག། ཏེ་དྲག་དྲག་ཏེ་དཔལ་ལྡན་འབྲུག་པའི་བསྟན་པ་ལུ་ཕྱག་ཞུ་ཞབས་ཏོག་འགྱོ་ཡི་ཟེར། ཏེ་ཨ་ནི་སྦེ་ཏེ་ད་ཁོ་ལུ་གཟེངས་རྟགས་གསོལ་རས་འདི་ཚུ་མ་ཐུབ་ཐུབ་སྦེ་གནང་། ཏེ་དར་དཀར་རྫོང་གི་ཏེ་མིང་འདི་ལུ་དར་དཀར་བཀྲ་ཤིས་ཡང་རྩེ་གི་རྫོང་ཟེར་ད་མཚན་དེ་སྦེ་གསོལ། ཏེ་ད་དར་དཀར་གྱི་དཔོན་སློབ་དང་པ་འདི་བསྟན་པ་འཕྲིན་ལས་ཟེར་མི་འདི་ཏེ་ད་དར་དཀར་དཔོན་སློབ་སྦེ་བསྐོས་ཏེ་གིས་འབད་བའི་ལོ་རྒྱུས་མས། ད་ཨ་ནི་སྦེ་སྦེ་དེ་ལས་སྦེ་ཏེ་ད་ཨ་ནི་ཅིག་ལས་ཏེ་དཔལ་འབྲུག་པ་རིན་པོ་ཆེ་ཁོ་ར་སྐུ་དངོས་ཀྱི་ཏེ་གདུལ་བྱ་གི་འཕྲིན་ལས་འདི་ཏེ་ཧ་ལམ་རྫོགསཔ་ཨིན་མས་པ། ཏེ་ཁོ་ད་ལ་ལུ་ཅིག་ང་བཅས་ར་ཏེ་སྐུ་དངོས་ཀྱི་གདུལ་བྱ་འདི་རྫོགས་པའི་སྒང་ལས་ཏེ་སྐུ་དངོས་བཞུགས་ཏེ་འབད་ས་ཅིག་རུང་འགྲོ་དོན་གནམ་མེད་ས་མེད་ཅིག་མི་འབྱུང་ཟེར་ཡོད་པ། སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་སྐུ་དངོས་ཀྱི་གདུལ་བྱ། དེ་ལས་སྐུ་ཡི་གི་གདུལ་བྱ་གསུང་གི་གདུལ་བྱ་ཟེར་ད་སོ་སོ་སྦེ། དེ་བཟུམ་སྦེ་ཏེ་ལ་ལུ་ཅིག་ང་བཅས་ར་ཏེ་བསྟན་པ་སྐུ་དངོས་ཁོ་ར་མ་བཞུགས་པའི་གི་རྗེས་སུ་གི་གདུལ་བྱ་སྦེ་འོང་ནི་འདུག་པ་སྨོ། ད་ཨ་ནི་སྦེ་འབདཝ་ད་ལུ་ད་དཔལ་འབྲུག་པ་རིན་པོ་ཆེ་ཁོ་རའི་གི་ཏེ་ང་བཅས་ཀྱི་ནཱ་ལྷོ་ཁ་བཞི་གི་ནང་དུ་འདུས་པའི་གི་ད་ཨ་ནི་གི་སྐུ་དངོས་ཀྱི་གདུལ་བྱ་འདི་རྫོགས་ཏེ་གིས་སྦེ་ཏེ་ད་ཐ་ན་ལུ་ཏེ་མཐའ་མཇུག་མཐའ་མཇུག་ལུ་ཏེ་དགུང་ལོ་58 སྤྱི་ལོ་1650 ཏེ་ད་རང་ཟླ་གསུམ་པའི་ནང་ལུ་ཨིན་མས། གནམ་ལོ་འབད་བ་ཅིན་ལྕགས་ཡོས་ཨིན་མས་སྨོ་ཤིག་ལགས། ད་ཨ་ནི་ནང་ལུ་དེ་ལས་ཏེ་སློབ་དཔོན་ཏེ་ཨོ་རྒྱན་གུ་རུ་རིན་པོ་ཆེ་གིས་ཏེ་ད་ལུང་བསྟན། ད་ཁྱོད་ཀྱི་ད་ཁྱོད་རའི་གི་སྐུ་དངོས་ཀྱི་གདུལ་བྱ་འདི་རྫོགསཔ་ཨིན། ད་ཁྱོད་ཀྱིས་ད་ཨ་ནི་སྐུ་ཐུགས་དམ་ལུ་བཞུགས་ཏེ་གིས་སྦེ་དམར་གདུང་སྦེ་ཏེ་བཞུགས་ཏེ་འབད་བ་ཅིན་ཏེ་ང་བཅས་ཀྱི་འབྲུག་རྒྱལ་ཁབ་འདི་ནང་ལུ་མཐའ་དམག་གི་བཟློག་པ་མཐའ་དམག་གི་གླགས་མ་ཁེལ་ནི། དེ་ལས་དཔལ་ལྡན་འབྲུག་པའི་ཆོས་སྲིད་ཀྱི་བསྟན་པ་འདི་མཐའ་རྒྱས་ནི་གི་ལུང་བསྟན། དེའི་གུ་ལུ་ཏེ་དཔལ་ཡེ་ཤེས་ཀྱི་མགོན་པོ་བཀའ་སྲུང་ལྕམ་དྲལ་འཁོར་དང་བཅས་པ་གིས་ཏེ་ཨ་ནི་བཟུམ་སྦེ་ར་ཨོ་རྒྱན་གུ་རུ་རིན་པོ་ཆེ་གི་ལུང་བསྟན་ལྟར་དུ་སྦེ་ཏེ་ད་ཐུགས་དམ་ལུ་བཞུགས་དགོ་པས། ཏེ་གསོལཝ་བཏབ་ལས་བརྟེན་ཏེ་གིས་སྦེ་ད་ཨ་ནི་ལས་ཏེ་དཔལ་འབྲུག་པ་རིན་པོ་ཆེ་གིས་ཏེ་ད་སྡེ་སྲིད་དབུ་མཛད་བསྟན་འཛིན་འབྲུག་རྒྱལ་དང་ཏེ་དྲུང་པ་དམ་ཆོས་གཉིས་ཏེ་ཡར་སྐུ་མདུན་ལུ་འབོ་སྦེ་སྦེ་ཡ་ད་ད་རེས་ནཱ་ལས་ཕར་ད་ང་གིས་ཁྱེད་གཉིས་ལུ་ལོ་རྒྱུས་སླབ་དགོ་མི་འདི་གཞན་ཏེ་མ་དེ་བཞིན་འདི་ཏེ་ད་ང་བཅས་ཀྱི་འབྲུག་རྒྱལ་ཁབ་ནང་ཡོད་པའི་གི་བཀའ་བློན་ལས་འཛིན་དེ་བཟུམ་སྦེ་གྲྭ་ཚང་ནང་གི་ཏེ་ལྷ་པ་གི་འགོ་བདག་ཏེ་ད་ཆོས་ཁྲིམས་དབུ་མཛད་ལ་སོགས་པ་ཆ་མཉམ་གཅིག་ཁར་བསྡོམས་ཏེ་གིས་སྦེ་ཏེ་ང་གིས་དམངས་ཁ་ལུ་ཏེ་ད་ང་བཅས་འབད་བ་ཅིན་ཏེ་ད་བཀའ་སློབ་ཅིག་གནང་ནི་གི་ཏེ་དེམ་ཅིག་ཨིན། ཨིན་རུང་ད་ང་རའི་གི་གཟུགས་ཀྱི་ཏེ་གནས་སྟངས་སྟབས་མ་བདེ་སྦེ་སྦེ་ཏེ་ང་གིས་དེ་སྦེ་འབད་ཚུགས་ཀྱི་ལཱ་ཅིག་མེན་མས། ཏེ་ང་ལུ་དུས་ཚོད་གནམ་མེད་ས་མེད་མིན་ནུག་ཟེར། ད་ཨ་ནི་ཨིནམ་ལས་བརྟེན་ཏེ་ད་ནཱ་ལས་ཕར་ཕྱིའི་གི་རྒྱལ་སྲིད་ཀྱི་ཕྱག་ལཱ་འདི་ཚུ་གི་ཐད་དུ་ལུ་ད་ཆ་མཉམ་ར་འགན་ཁུར་འདི་ཏེ་ད་སྡེ་སྲིད་དབུ་མཛད་འབྲུག་རྣམ་རྒྱལ་ཏེ་ཁྱོད་ར་གིས་སྦེ་ཏེ་ད་འབྲུག་རྣམ་རྒྱལ་ཟེར་ར་སྡོད་པས། ང་གིས་སྡེ་སྲིད་དབུ་མཛད་བསྟན་འཛིན་འབྲུག་རྒྱལ། ད་མཚན་ག་ཡི་ཅིག་ཁར་སླབ་སྲིད་ཏོག་ཙམ་འགྱུར་ཏེ་གི་འདི་ཏེ་རོགས་ག་ཅི་སླབ་ཨིན་ན་མནོ་སྡོད་འདུག། ད་སྡེ་སྲིད་དབུ་མཛད་ཀྱི་མཚན་འདི་ཁོ་ར་ཏེ་སྡེ་སྲིད་དབུ་མཛད་ལེ་ཤ་ཡོདཔ་འདྲས་མནོ་ནི་གི་ཉེན་ཁ་ཡང་འདུག་སྨོ་ཤིག། ང་གིས་ནཱ་ལས་མར་ཏོག་ཙམ་འགྱུར་ཏེ་གི་སྡེ་སྲིད་དབུ་མཛད་འབྲུག་རྣམ་རྒྱལ། ཏེ་དགོན་བླ་མ་འོ་ཚོབ་ཟེར་སླབ་དགོན་འོ་ཚོབ་བླམ་ཟེར་ཞུ་ཡི་ཁོ་ལུ། ད་ཨ་ནི་སྦེ་ཏེ་ཁོ་ལུ་ད་ཕྱི་གི་བསྟན་སྲིད་ཀྱི་ཕྱག་ལཱ་འདི་ཆ་མཉམ་ད་ཁྱོད་ཀྱིས་སྦེ་ཏེ་ད་འགན་ཁུར་ཁྱོད་ཀྱིས་འབག་དགོ་ཟེར། ད་དེ་ལས་སྦེ་ཏེ་ད་ཕྱི་ཁ་གི་ཏེ་གཉེར་པ་ལས་འཛིན་དཔོན་སློབ་རྫོང་དཔོན་ཏེ་ལེ་ཤ་ཡོདཔ་སྨོ། ཕྱོགས་ཀྱི་སྤྱི་བླ་འདི་ཚུ་ལུ་ཡང་ད་ཁོང་ད་རེས་ང་དང་གཅིག་ཁར་ཏེ་ཕྱད་མི་ཚུགས་ནི་མས། ད་ངེ་གི་ཏེ་ལོ་རྒྱུས་འདི་ཚུ་ཆ་ཚང་ཁྱོད་ཀྱིས་སླབ་ཟེར། དེ་ལས་སྦེ་ནང་ན་གི་ཏེ་ང་བཅས་ཀྱི་གྲྭ་ཚང་གི་མཛད་སྒོ་གི་རིགས་ཆོས་སྲིད་ཀྱི་བྱ་བ་འདི་ཚུ་ཆ་མཉམ་ཏེ་ད་སོ་སོའི་ཏེ་ད་འགན་ཁུར་འདི་དྲུང་པ་དམ་ཆོས་ཁྱོད་ར་གིས་ར་འབག་སྟེ་ཡོད། ནཱ་ལས་ཕར་ར་འབད་དེ་འབད་ས་ཅིག་རུང་ད་ཁྱོད་ཀྱིས་སྦེ་འབག་སྟེ་གིས་སྦེ་ཏེ་ད་ཨ་ནི་གྲྭ་ཚང་གི་སྒྲིག་ལམ་རྣམ་གཞག་གར་ཐིག་དབྱངས་གསུམ་ང་བཅས་ར་བསྟན་པ་སྤྱི་སྒོས་ཀྱི་ཕྱག་ལཱ་ག་ཅི་ར་འབད་དགོ་རུང་ཏེ་ཁྱོད་ཀྱིས་འགན་ཁུར་འབད་དེ་འབག་ཟེར། ད་ང་ཉུང་ཤོས་ཉུང་ཤོས་ར་ཏེ་ཨོ་རྒྱན་གུ་རུ་རིན་པོ་ཆེ་དང་ཆོས་སྐྱོང་ཡེ་ཤེས་མགོན་པོའི་གི་ལུང་བསྟན་དང་འཁྲིལ་ཏེ་གིས་སྦེ་ད་ཉུང་ཤོས་ར་ཏེ་མཚམས་ལོ་12་སྡོད་ནི་ཨིན་ཟེར། དེ་འབད་བ་ཅིན་དེ་ལས་མངམ་སྦེ་སྡོད་འོང་ཟེར། ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་ ད་ལོ་12་ཀྱི་ནང་འཁོད་ནང་ལུ་ད་ཧེ་མ་བཟུམ་ཅིག་འབད་བ་ཅིན་ལོ་12་ཀྱི་ནང་འཁོད་ནང་ལུ་ད་ཁྱེད་ཀྱིས་མི་ག་ར་འོང་རུང་ག་དེམ་ཅིག་དབང་ཆེ་མི་འོང་རུང་ག་དེམ་ཅིག་ཉམ་ཐག་མི་སྐྱིད་སྡུག་ཕོག་མི་འོང་རུང་ངེ་གི་སྐུ་མདུན་ལུ་བཙུགས་ནི་མེད་ཟེར། ཁྱེད་ར་གཉིས་ཀྱིས་སྦེ་ཐག་བཅད་ཞིནམ་ལས་ཆོས་སྲིད་ཀྱི་ཆོས་ཀྱི་ཕྱག་ལཱ་འབད་བ་ཅིན་དྲུང་པ་དམ་ཆོས་ཁྱོད་ར་གིས་ཐག་བཅད། ག་ཅི་འབད་དགོ་རུང་ཁྱོད་ར་གིས་འབད། ཐག་གཏོགས། སྲིད་ཀྱི་ལཱ་འབད་བ་ཅིན་ག་ཅི་དཀའ་ངལ་སེལ་དགོཔ་ཡོད་རུང་སྐྱིད་སྡུག་དེམ་འབད་དགོཔ་ཡོད་རུང་དེ་ལས་ལས་སེལ་གསརཔ་ད་ག་ཅི་བཀལ་དགོཔ་ཡོད་རུང་ག་ཅི་འབད་དགོཔ་ཡོད་ས་ཅི་རུང་ཏེ་ད་སྡེ་སྲིད་དབུ་མཛད་ཁྱོད་ར་གིས་འབད་མ་གཏོགས་ཅིག་ངེ་གི་སྐུ་མདུན་ལུ་མི་ག་ཡང་བཙུགས་ནི་མེད་ཟེར། ད་ཨ་ནི་གི་ལོ་རྒྱུས་འདི་ཚུ་ད་ང་ད་རེས་སྐབས་ཅིག་གནམ་མེད་ས་མེད་ཀྱི་ཨོ་རྒྱན་གུ་རུ་རིན་པོ་ཆེ་གི་ལུང་བསྟན་དང་དེ་ལས་ཆོས་སྐྱོང་ཡེ་ཤེས་མགོན་པོ་གི་བསྐུལ་མ་ཏེ་ལྷག་པར་དུ་ང་བཅས་རའི་འབྲུག་རྒྱལ་ཁབ་ཀྱི་བསྟན་སྲིད་ཀྱི་དོན་དག་ལུ་གནམ་མེད་ས་མེད་ཀྱི་ཏེ་ང་མཚམས་སྡོད་དགོ་མི་འདི་ཁག་ཆེ་དྲགས་ཨིན་ཟེར། ད་ཨ་ནི་སྦེ་འབད་ད་ཨ་ནི་ལས་ག་ཡང་བཙུགས་ནི་མེད་ཟེར་ཏེ་ཁོང་གཉིས་ལུ་བཀའ་སྡོམ་གནང་སྦེ་འབད། ད་ཨ་ནི་ལས་འབད་ཏེ་ང་བཅས་ར་ཏེ་ད་རང་ཟླ་གསུམ་པའི་གི་ཚེས་15་མས། ཏེ་ཨོ་རྒྱན་གུ་རུ་རིན་པོ་ཆེ་གི་ད་ཡར་ངོ་གི་དུས་ཆེན་ཏེ་གསང་སྔགས་ཀྱི་དཔའ་བོ་ཐམས་ཅད་ཀྱི་དུས་ཆེན་ཨིན། ཏེ་ཨོ་རྒྱན་གུ་རུ་རིན་པོ་ཆེ་གི་དུས་ཆེན་སྦེ་བརྩི་དགོ་མི་འདི་ཏེ་ཨོ་རྒྱན་གུ་རུ་རིན་པོ་ཆེ་གིས་ཏེ་ད་ཟླཝ་རེ་རེ་བཞིན་དུ་གི་ཚེས་པ་10་ལུ་མཛད་པ་མ་འདྲཝ་རེ་རེ་བསྟན་ཏེ་གིས་སྦེ་ཏེ་ང་བཅས་ར་གུ་རུ་མཚན་བརྒྱད་ཀྱི་སྐུ་རུ་བཞེངས་ནི་འདི་གི་དུས་ཚོད་དེ་ག་ཡང་ནི་གུ་མཁྱེན་ནུག་པ། ཨིན་རུང་ང་བཅས་གསང་སྔགས་སྤྱིར་བཏང་ནང་ལས་འབད་དེ་འབད་ས་ཅིག་རུང་ཏེ་ཡར་ངོ་གི་ཚེས་10་འདི་དཔའ་བོ་གི་དུས་ཆེན་དང་མར་ངོ་གི་ཚེས་25་འདི་མཁའ་འགྲོ་གི་དུས་ཆེན་ཟེར་དཔའ་བོ་དཔའ་མོ་གི་དུས་ཆེན་སྦེ་དེ་སྦེ་བརྩིཝ་ཨིན། ཏེ་ཨིན་རུང་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཏེ་བཀའ་དྲིན་ཅན་གྱི་བདག་ཉིད་ཏེ་ད་ང་བཅས་ཀྱི་ལྷོ་ཕྱོགས་ཏེ་མོན་པའི་གི་ཡུལ་འདི་སྦས་པའི་གི་ཡུལ་སྦེ་ཆོས་ནོར་དམ་རྫས་ཀྱི་གཏེར་གྱིས་བཀང་སྟེ་བྱིན་གྱིས་བརླབས། སངས་རྒྱས་ཀྱི་བསྟན་པ་དར་བའི་ཡུལ་སྦེ་བྱིན་གྱིས་བརླབས་གནང་མི་འདི་དང་མ་ག་སྨོ་ཏེ་ཨོ་རྒྱན་གུ་རུ་རིན་པོ་ཆེ་ཨིན། དེ་གི་ཤུལ་ཤུལ་བདའ་སྟེ་གིས་སྦེ་ཏེ་ད་ང་བཅས་ར་དཔལ་འབྲུག་པ་རིན་པོ་ཆེ་བཟུམ་ཅིག་ང་བཅས་ཀྱི་རྒྱལ་ཁབ་ནང་ལུ་བྱོན་ཏེ་གིས་སྦེ་ཆོས་སྲིད་ལུགས་གཉིས་ཀྱི་བསྟན་པ་བཙུགས་ཏེ་རྒྱལ་ཁབ་བདེ་བ་ལུ་བཀོད་མི་འདི་ཨོ་རྒྱན་གུ་རུ་རིན་པོ་ཆེ་གི་ལུང་བསྟན་དང་ཏེ་ཁོ་རའི་གི་ཐུགས་རྗེ་བྱིན་རླབས་ལས་བརྟེན་ཏེ་གིས་དཔལ་འབྲུག་པ་རིན་པོ་ཆེ་བྱོན་བྱོནམ་ཨིན། ཨ་ནི་འབད་ནི་འདི་གིས་ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཏེ་ད་ཡར་ངོ་གི་ཚེས་10་འདི་ཚུ་ཆ་མཉམ་ར་ཨོ་རྒྱན་གུ་རུ་རིན་པོ་ཆེ་གི་དུས་ཆེན་སྦེ་ཏེ་བརྩི་སྲུང་ཞུ་ནི་འདི་བཀའ་དྲིན་རྗེས་དྲན་བཟུམ་ཅིག་ཨིན་མི་གི་ཁར་ལུ་ཏེ་ཨོ་རྒྱན་གུ་རུ་རིན་པོ་ཆེ་གིས་ཡར་ངོ་ཚེས་10་དུས་སུ་དངོས་སུ་བྱོན་ཟེར་ཁོ་ར་གིས་ཏེ་དེ་སྦེ་ཞལ་བཞེས་གནང་སྟེ་གིས་འབདཝ་ད་ལུ་ང་བཅས་ར་ལྟ་བུ་ན་བུ་གི་ཚེས་10་ལུ་ཏེ་ཨོ་རྒྱན་གུ་རུ་རིན་པོ་ཆེ་ལུ་གསོལ་བ་བཏབ་ཚོགས་འཁོར་བསྐོར་འབད་བ་ཅིན་ཏེ་ཨོ་རྒྱན་གུ་རུ་རིན་པོ་ཆེ་གིས་ཁོ་ར་དངོས་སུ་བྱོན་ཏེ་གིས་སྦེ་ཡར་ངོ་ཚེས་10་དུས་སུ་དངོས་སུ་བྱོན། ཉེ་སྲིང་ཕྱག་མཐིལ་གདང་ལ་ཆིབས་ཏེ་བྱོན་ཟེར་ཏེ་གསུངས་དོ་བཟུམ་སྦེ་ཏེ་དེ་གི་དགོས་པ་ཁྱད་པར་ཅན་བསྟན་ཡོདཔ་ལས་བརྟེན་ཏེ་གིས་ཨིན་པས་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་ཏེ་ཟླཝ་གསུམ་པའི་གི་ཚེས་15་མ་གནམ་ལོ་འབད་བ་ཅིན་ལྕགས་ཡོས་རང་ལུགས་ཀྱི་གནམ་ལོ། ཏེ་སྤྱི་ལོ་འབད་བ་ཅིན་1651། ཏེ་ཟླཝ་གསུམ་ཟེརཝ་ད་ལུ་ད་ང་བཅས་ར་སྤྱིར་བཏང་གི་ཏེ་ག་ཅི་ལོ་རུང་ཕྱི་རྒྱལ་གྱི་ཟླཝ་བཟུམ་ཅིག་འབད་བ་ཅིན་ཡུདཔ་ཅིག་དབྱིན་ཟླ་བཞི་པ་ནང་ལུ་ཕོག་ནི་མས་པ། ཏེ་སྨོ་ཧ་ལམ་ཟླཝ་གཅིག་གི་ཁྱད་པར་ཐོན་ཏེ་སྡོདཔ་མས་པ། ད་ཨ་ནེམ་ཅིག་ནང་ལུ་དེ་ལས་ང་བཅས་ར་འབྲུག་རྒྱལ་ཁབ་ནང་གི་ད་བཀའ་དྲིན་ཅན་གྱི་བདག་ཉིད་ཡོད་ན་མེད་ན། ཆོས་ཀྱི་ཁ་ཐུག་ལས་འབད་ས་ཅིག་རུང་སྲིད་ཀྱི་ཁ་ཐུག་ལས་འབད་ས་ཅིག་རུང་ང་བཅས་ཀྱི་འབྲུག་འདི་ཚུ་ལུ་ཨིན་མས། ཚེ་འདི་ཕྱི་གཉིས་ཀྱི་སྐྱབས་གནས་ཟེར་སླབ་ས་ཅིག་རུང་དྲིན་ཅན་གྱི་ཕམ་ཟེར་སླབ་ས་ཅིག་རུང་ཕྱག་འཚལ་ས་གི་རྟེན་ཟེར་སླབ་ས་ཅིག་རུང་ཡོད་ན་མེད་ན་ཏེ་དཔལ་འབྲུག་པ་རིན་པོ་ཆེ་ཏེ་ད་མཚན་འདི་ཏེ་ང་བཅས་ར་ཁ་ལས་ཐོན་ནི་ཅིག་ལུ་ཏེ་ཕངས་དགོཔ་ཅིག་མས་པ་ལགས། ཏེ་དཔལ་འབྲུག་པ་རིན་པོ་ཆེ་བདུད་དང་བདུད་ཀྱི་ཕྱོགས་ཐམས་ཅད་ལས་རྣམ་པར་རྒྱལ་བའི་བདག་ཉིད་ཨིན་མས་ལགས། ངག་དབང་བདུད་འཇོམས་རྡོ་རྗེའམ་མཐུ་ཆེན་ངག་གི་དབང་པོ་ཟེར། ཏེ་ད་ད་རེས་ནངས་པ་བླམ་ཞབས་དྲུང་ཟེར་ཏེ་ད་འདྲཝ་ཅིག་འབད་བ་ཅིན་ཏེ་ག་ཏེ་གོ་ཏེ་ཅིག་ནངས་པ་གི་ཨ་ནེམ་ཏེ་ད་ལྷ་ཁང་དགེ་འདུན་ཆོས་འཁོར་ཅིག་ནང་གི་བླ་དང་བླ་དུང་བཟུམ་སྦེ་ཏེ་བླ་མ་འདི་ཚུ་ཏེ་ཨ་ནི་འདི་ཚུ་གི་བཀའ་དྲིན་ག་དེ་སྦེ་ཨིན་ན་ག་དེ་སྦེ་ཆེ་ག་ང་བཅས་ར་བཀའ་དྲིན་ཅན་གྱི་བདག་ཉིད་ཟེར་མི་འདི་ཚུ་མཚན་ཙམ་ཅིག་བརྗོད་པ་ལུ་བརྟེན་ནི་ལུ་ཡང་ཕངས་ཏེ་གིས་སྦེ་ཨིན་མས། ད་ཨ་ནི་སྦེ་འབད་དགོཔ་ཅིག་མས་པ། ང་བཅས་སློབ་མ་འདི་ཚུ་གི་ཁ་ཐུག་ལས་དཔལ་འབྲུག་པ་རིན་པོ་ཆེ་ཁམས་གསུམ་ཆོས་ཀྱི་རྒྱལ་པོ་འདི་ལུ་ཏེ་ད་དེ་མེན་པར་ཞིནམ་ད་ཞབས་དྲུང་ངག་དབང་རྣམ་རྒྱལ་ཟེར་མི་བླམ་ཅིག་ཏེ་ཨ་ནི་སྦེ་བྱོན་ནུག་ལོ་ཟེར་ཏེ་ཁོ་གིས་ཨ་ནི་སྦེ་འབད་ཟེར། ཏེ་དེ་གི་ལོ་རྒྱུས་འདི་སླབ་ཅི། ཆ་མཉམ་ར་དམག་རྐྱབ་པའི་གི་ལོ་རྒྱུས་ཨ་ནི་བཟུམ་ཁྲལ་བཀལ་བའི་ལོ་རྒྱུས་འདི་ཚུ་ར་སླབ། ཁོ་ར་གི་སྐུ་གསུང་ཐུགས་ཀྱི་མཛད་པ་བསམ་གྱིས་མི་ཁྱབ་པ་ཏེ་བཀའ་དྲིན་འབད་མི་བླ་ན་མེད་པ་མཛད། དཀའ་སྤྱད་དཔག་ཏུ་མེད་པ་མཛད་མི་འདི་ཚུ་ལོ་རྒྱུས་ཟུར་ཅིག་ར་མི་ཐོན། ཏེ་ཨ་ནི་སྦེ་འབད་འབད་འབད་ཏེ་ད་འབད་སྒང་ལས་ཏེ་ང་བཅས་ར་སོ་ཏི་སྐམ་པ་རི་དེ་མི་དགོ་ཟེར་མི་འདི་ཏེ་སོ་ཏི་བསོད་ནམས་སྐམ་ནི་གི་དོན་དག་ལུ་ལཱ་ཁག་སྦེ་འབད། ད་རིས་སྦེ་ཉིནམ་ཙམ་འདུག་སྨ་རེ། ཨིན་སོ་ཏི་བསོད་ནམས་འདི་སྐམ་དགོ་པས་ཟེར་ཏེ་རེ་འདོད་བཅང་ནི་དཀའ་སྨོ་འོ། ཨ་ནི་སྦེ་བཟའ་ཞོར་འགྲོ་ཞོར་སྡོད་ཞོར་བློ་ཅིག་སླབ་པའི་ཞོར་ཁ་ལུ་ཡང་ཏེ་བཀའ་དྲིན་ཅན་གྱི་བདག་ཉིད་འདི་ལུ་གོང་མ་ཨིནམ་མ་ཤེས། དྲིན་ཅན་ཨིནམ་མ་ཤེས། ཏེ་ད་ཨ་ནི་སྦེ་ཏེ་འབད་དེ་གིས་འགྱོ་འོང་། དེ་ཚུ་ཐུགས་གཟབ་གཟབ་མཛད་དགོ་ཟེར་ཞུ་ནི་ལགས། གནས་སྐབས་ཐེངས་པོ་ཅིག་ཏེ་རང་གི་ཏེ་ད་རླུང་རྟ་དང་དེ་ཚུ་ཆུང་ཀུ་ཅིག་ཡར་དར་ཏེ་འོང་མི་གནས་སྐབས་ནང་ལུ་ཏེ་ལམ་ལུགས་ཅིག་ཏེ་འགྱོ་དོ་བཟུམ་འབདཝ་ད་ལུ་ང་ར་གིས་གྲུབ་པའི་ང་ར་གིས་འཇོན་མི་ང་བཟུམ་ག་ཡང་མེད་མནོ་བཅག་པ་ཅིན་དེ་ལས་ཨ་ནི་རང་གི་སོ་ཏི་བསོད་ནམས་འདི་ཟད་པའི་སྒང་ལས་ཡར་ཡུལ་དམ་པ་ལུ་སྐུར་པ་འདེབས་པའི་གི་ཏེ་ཉེས་དམིགས། ཆོས་སྐྱོང་ཡེ་ ཏེ་ཡེ་ཤེས་མགོན་པོ་ལྕམ་དྲལ་འཁོར་དང་བཅས་པ་འདི་ཚུ་ལྟ་བུ་ན་བུ་ཉིན་མཚན་དུས་དྲུག་ལུ་ག་ཟེར་མི་འདི་གིས་དཔལ་ལྡན་འབྲུག་པའི་བསྟན་པ་ལུ་ཤ་ཚ་ཡི་ག། ག་ཟེར་མི་འདི་གིས་ཏེ་ད་བཀའ་དྲིན་ཅན་གྱི་བདག་ཉིད་གོང་མ་སྐྱབས་མགོན་ངག་དབང་རྣམ་རྒྱལ་གྱི་བཀའ་དྲིན་འདི་དྲན་ཚུགས་པ། ག་ཟེར་མི་འདི་གིས་ཏེ་ང་བཅས་ར་ཏེ་ལྟོ་ཟ་ས་གི་བང་ཆུང་ནང་ཨ་ཝ་བཏང་དོ་ག་གཟིགས་ཏེ་བཞུགས་ཟེར་ཞུ་ནི། ཨ་ནི་སྦེ་འབདཝ་ད་ལུ་ཏེ་ཡེ་ཤེས་པའི་གི་མདའ་ཟེར་མི་འདི་རྐྱབ་ས་མི་མཐོང་ཕོག་ས་མཐོང་ཟེར་མི་འདི་ནམ་ཅིག་གི་ཚེ་རང་གི་ཏེ་ད་གནས་སྐབས་ཀྱི་བསོད་ནམས་ཕྲན་བུ་འདི་ཟད། བསོད་བདེ་བསོད་ནམས་འདི་མར་ཉམས། དབང་ཐང་རླུང་རྟ་འདི་ཉམས་ཏེ་འགྱོ་བའི་ཚེ་ལས་ཏེ་དཔག་མ་ཚད་པའི་གི་དུས་ཅིག་ཐོན་འོང་། ཏེ་དེ་བ་འདི་ཏེ་ད་ལྟོ་གུ་ད་གུ་ལས་ར་ཏེ་གཟབ་གཟབ་མཛད་དེ་གི་འོང་པ་ཅིན་དཔལ་འབྲུག་པ་རིན་པོ་ཆེ་ཁོ་ར་གིས་ཧེ་མ་ལས་ར་ངེ་གི་བསྟན་པ་འདི་ལུ་མཐུ་དང་དཀོར་དམག་ག་ཅི་ལོ་མཐུ་དང་དམག་འདི་ཚུ་དྲག་པོ་གི་ཐོག་ལས་བསྟན་པ་ལུ་གནོད་པ་བཀལ་མི་ལེ་ཤ་ཐོན་ཐོན་རུང་བརླག་མི་ཉན་ཟེར། ངེ་གི་རྗེས་འཇུག་རྣམས་ལ་ཏེ་ད་རྗེས་འཇུག་གྲྭ་བུ་སློབ་འདི་ཚུ་ལུ་མཐུ་མ་བཏང་དཀོར་བཏང་ཟེར། མཐུ་བཏང་ན་ང་ར་ཡང་མཐུ་ཆེན་རེད་ཟེར། མཐུ་གིས་བརླག་མི་ཉན་ཟེར། མ་ཡིན་གྱི་དམག་ཉུང་མི་གི་མཐུ་ག་དེམ་ཅིག་འོང་ནུག། ང་བཅས་ཀྱི་ཁྱིམ་ཚང་གི་རྒྱལ་ཁབ་ནང་འཁོད་ནང་ལས་ཅིག་ཕྱི་ཁ་ལས་ཅིག་དེ་བཟུམ་སྦེ་སྔགས་པ་ནུས་མཐུ་ཅན་འདི་ཚུ་གིས་བོད་གངས་ཅན་གྱི་ལྗོངས་ལས་མར་ག་དེམ་ཅིག་གིས་ཏེ་ཡར་ལས་མར་གཏོར་རྒྱབ་རྐྱབ་ས་ལས་རྐྱབ། ཏེ་ང་བཅས་ར་སྦྱིན་སྲེག་བཏང་ས་ལས་བཏང་། སྲི་མནན་རྐྱབ་ས་ལས་རྐྱབ། མནན་སྲེག་ཕར་ཚུར་ག་དེ་ཅིག་འབད་ནུག། ང་བཅས་ཀྱི་འབྲུག་ནང་འཁོད་ནང་འབད་ས་ཅིག་རུང་ཕར་སྔགས་པའི་གི་ཕུག་ཟེར་སོ་སོ་སྦེ་ལུངམ་ནང་ལས་སྔགས་པ་འདི་ཚུ་དེ་ནང་ལས་ཡང་འཛུལ་ཉིན་མཚན་མེད་པར་དཔལ་འབྲུག་པ་རིན་པོ་ཆེ་གི་སྐུ་གཟུགས་ལུ་རྡོ་ཡི་གི་ཏེ་དྲག་སྔགས་འདི་ཚུ་སྒྲུབ། ང་བཅས་ཀྱི་བསྟན་པ་འདི་བཤིག་ནི་གི་དྲག་སྔགས་འདི་ཚུ་སྒྲུབ་སྟེ་ག་དེམ་ཅིག་འབད་ནུག། ག་གིས་བརླག་མ་ཁེལ་བས། དེ་ལས་ཕར་ར་འབད་དེ་འབད་ས་ཅིག་རུང་ཏེ་ང་བཅས་ར་གི་བསྟན་པ་འདི་ལུ་དཔལ་འབྲུག་པ་རིན་པོ་ཆེ་ཁོ་རའི་གི་ཐུགས་ཀྱི་གི་སྨོན་ལམ་འདི་མ་རྫོགས་པ་ཅིན་ཆོས་སྐྱོང་ཡེ་ཤེས་མགོན་པོ་གི་མཐུ་སྟོབས་ནུས་པ་འདི་མ་རྫོགས་པ་ཅིན་ཏེ་ད་རེ་རེ་གཉིས་གཉིས་ཀྱིས་དེ་སྦེ་ཏེ་ད་ཆགས་སྡང་གི་དབང་དུ་སོང་། ཏེ་ང་བཅས་ར་མི་རིགས་ཀྱི་དབང་དུ་བཏང་། ཡུལ་ཕྱོགས་ཀྱི་དབང་དུ་བཏང་ད་མི་གི་ཏེ་ད་ཨ་ནི་བཟུམ་ལེ་ཤ་ཅིག་འོངམ་མས། ཏེ་དེ་གིས་གནམ་མེད་ས་མེད་ཅིག་བརླག་སྟེ་ཁེལ་མི་ཚུགས། དེ་འབདཝ་ད་ལུ་ཏེ་ད་བྱེ་མ་རང་ཤེད་དུ་ཕོག་ནི་གི་ཉེན་ཁ་ཡོད། ཏེ་ང་བཅས་ཀྱིས་ཏེ་ད་ཤ་ཚ་ཡི་ཁ་ལས་གཏམ་ཧེ་མ་མི་འཐོན་ཟེར་བརྩེ་སྙིང་རྗེ་གི་སྒོ་ལས་ཀུན་ནས་བསླངས་ཏེ་སླབ་པ་ཅིན་ཨ་ནི་བཟུམ་འདི་ད་སོ་སོ་མཛད་མཛདཔ་ཡོད་ས་ཅིག་རུང་འགྱོད་པ་དང་བཅས་པའི་སྒོ་ལས་བཤགས་པ་ཕུལ། ནཱ་ལས་ཕར་འབད་ནི་གི་ཕྱག་བཞེས་ཙམ་ཙམ་ཡོད་པ་ཅིན་ཏེ་མ་མཛདཔ་དྲག་འོང་ཟེར་ཞུ་ནི་སྦེ། ད་ཨ་ནི་སྦེ་འབད་འབད་ད་ང་བཅས་ར་ད་དཔལ་འབྲུག་པ་རིན་པོ་ཆེ་ང་བཅས་ཀྱི་འབྲུག་རྒྱལ་ཁབ་ནང་བཀའ་དྲིན་ཅན་གྱི་བདག་ཉིད་འདི་ཏེ་ད་ཁོ་གཤགསཔ་ཟེར་ང་བཅས་བཟུམ་སྦེ་ཏེ་ད་གནམ་མེད་ས་མེད་ཀྱི་ཟུག་རྐྱབ་འབུངས་ཐོན་དེ་སྦེ་མེན་མས་ལགས། ཏེ་ད་དགུང་ལོ་58། ཏེ་ལྕགས་ཡོས་ཟླཝ་གསུམ་པའི་གི་ཚེས་10། སྤྱི་ལོ་1651། སྤུངས་ཐང་བདེ་བ་ཆེན་པོའི་གི་ཕོ་བྲང་རང་བྱུང་ཁརྶ་པཱ་ཎི་པ་འཕགས་པ་སྤྱན་རས་གཟིགས་སྐུ་དངོས་ཀྱི་སྐུ་མདུན་ལུ་སྤུ་ན་ཁ་ལུ་ཏེ་ཁོ་ར་ང་བཅས་ཀྱི་འབྲུག་རྒྱལ་ཁབ་ཀྱི་བསྟན་སྲིད་མ་འོངས་པའི་གི་ཏེ་ད་མཐའ་མ་བཟློག་ནི་འབྲུག་རྒྱལ་ཁབ་ཀྱི་མི་སེར་གྱི་ཏེ་སྐྱིད་སྡུག་བདེ་སྐྱིད་ཚེ་འདི་ཕྱི་གཉིས་ཀྱི་སྐྱབས་གནས་ལུ་སྦེ་ཏེ་ཐུགས་དམ་ཟུང་འཇུག་ཆེན་པོའི་གི་ངོ་བོ་ལུ་རིམ་གཉིས་ཀྱི་རྣལ་འབྱོར་ལུ་དེ་སྦེ་ཐུགས་དམ་ལུ་བཞུགས་ནུག་ཟེར་ཞུ་ནི། ད་ཨ་ནི་བཞུགས་ལས་བརྟེན་ཏེ་གིས་སྦེ་དེ་ལས་ང་བཅས་ར་ཏེ་ཧེ་མ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་གི་སྐུ་མཆོད་བཟུང་ནི་མིན་ནུག་ལགས། དེ་རུ་ཁོ་ར་ཐུགས་དམ་ལུ་མཚམས་ཏེ་ཡར་བླམ་མཚམས་ལུ་བཞུགསཔ་ད་ལུ་ཏེ་སྐུ་མཆོད་བཟུང་མི་ག་ཡང་མེད་པ་ཏེ་སྨོ། ངེའི་བླམ་འདི་ད་རེས་མཚམས་ནང་བཞུགས་ཡི་ཟེར་སྐུ་མཆོད་བཟུང་དགོ་པས་ཟེར་འབད་ནི་མེད་པ། ད་ཨ་ནི་འབད་ནི་འདི་ང་བཅས་ར་འཇིག་རྟེན་མཐུན་འཇུག་གི་དབང་དུ་བཏང་སྟེ་འབད་ས་ཅིག་རུང་སྐུ་མཆོད་བཟུང་ནི་མིན་འདུག། ཏེ་ཨིན་རུང་ལོག་ཤུལ་ཤུལ་ལས་ཏེ་ད་དགུང་ལོ་ལོ་ཁོ་དགོངས་པ་རྫོགས་ཏེ་ལོ་25གི་རྒྱབ་ལས་རྐྱངམ་ཅིག་ཨིན་མས། དེ་ལས་ཏེ་ལོ་བརྒྱད་ཀྱི་རྒྱབ་ལས་ཆོས་རྒྱལ་མི་འགྱུར་བརྟན་པ་གིས་ག་ཅི་ལོ་དཔོན་སློབ་མི་འགྱུར་བརྟན་པ་གིས་ཏེ་སྡེ་སྲིད་ཀྱི་ཁྲི་ལུ་བཞུགས་པའི་སྐབས་ལུ་ཁོ་གིས་ཧ་གོ་ཡི། ད་ཨ་ནི་ལས་གཞན་ག་གིས་མི་ཤེས། གཞན་ནི་ཧེ་མ་དཔལ་འབྲུག་པ་རིན་པོ་ཆེ་ཐུགས་དམ་ལུ་བཞུགས་ཏེ་གིས་སྦེ་ཏེ་དགོངས་པ་རྫོགས་རུང་འདྲ་མ་རྫོགས་རུང་འདྲ་ཏེ་ཁོ་ར་ནང་འཁོད་ནང་ལུ་ཐུགས་དམ་ལུ་བཞུགས་ཏེ་ར་ཨིན་པས་པ་ཏེ། ད་ཨ་ནི་སྦེ་འབདཝ་ད་ལུ་སྡེ་སྲིད་དབུ་མཛད་དྲུང་པ་དམ་ཆོས། ཏེ་མི་གསུམ་པ་འདི་ག་སྨོ། ཏེ་ང་བཅས་ར་དཔོན་སློབ་མི་འགྱུར་བརྟན་པ་ཨིན་མས། ཨིན་མས་སྡེ་སྲིད་གསུམ་པ། ད་ཨ་ནི་གི་ཤུལ་ཤུལ་ལོ་25གི་རྒྱབ་ལས་ཏེ་ད་སྲས་འཇམ་དཔལ་རྡོ་རྗེ་གི་ཡང་སྲིད་ཏེ་རྒྱལ་སྲས་ག་ན་པ་ཏི་རྒྱལ་སྲས་ཀུན་དགའ་རྒྱལ་མཚན་བྱོནམ་ད་ལུ་ཏེ་ཁོ་གིས་སྦེ་ཏེ་གསང་རྒྱ་བཏོད་དེ་གིས་སྦེ་ད་ཨ་ནི་ལས་སྦེ་ཏེ་ད་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་གི་སྐུ་གསུང་ཐུགས་ཀྱི་རྣམ་འཕྲུལ་འདི་དེ་སྦེ་བྱོན་བྱོནམ་ཨིན། ད་ཨ་ནི་ཅིག་གི་ནང་འཁོད་ནང་ལུ་ང་བཅས་ར་རྒྱ་བོད་ཧོར་གསུམ་ག་ཏེ་ལས་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་འདི་ཐུགས་དམ་ལུ་ཨིན་མས། སྐུ་མཚམས་ལུ་ཨིན་པས། བཅད་རྒྱ་ལུ་ཨིན་པས་ཟེར་ལོ་རྒྱུས་མ་གཏོགས་ཅིག་པོ་ཞིང་གཤེགས་སོང་ཟེར་མི་འདི་མ་པ་ལས་མེད། དེ་ལས་བརྟེན་ཏེ་གིས་སྦེ་ཏེ་ད་ང་བཅས་ར་ལྟ་བུ་ན་བུ་དྲུང་པ་དམ་ཆོས་ཁོ་ར་ཏེ་ད་མ་ད་རེས་ནངས་པ་ཏེ་མ་ཆེན་གཟིམ་དཔོན་ཟེར་ཞུཝ་ཨིན་པས། ཏེ་ད་དང་པ་འདི་དྲུང་པ་དམ་ཆོས་ཨིན། ད་ཨ་ནི་ཁོ་གིས་ལྟ་བུ་ན་བུ་དྲོ་པ་གི་ཏེ་ཆུ་ཚོད་ཡར་བཞེངས་ཏེ་གི་བཞེངས་ནི་གི་ཆུ་ཚོད་དེ་ལས་གསོལ་ཇ་ཉི་མ་གི་གསོལ་ཚོགས་འདི་ཚུ་མ་བཏུབ་བཏུབ་སྦེ་ག་ཨིན་པས་དྲངས། ཏེ་ཡར་བོད་ལས་མར་མི་འདི་ཚུ་ནཱ་ལྟ་བར་བཏང་། ཏེ་ད་ངག་དབང་རྣམ་རྒྱལ་འདི་མཚམས་ལུ་ཨིན་མས། མཚམས་ར་འདི་མེན་མོ་ནི་མས་ཟེར་ཏེ་ག་ཡར་ལས་མར་ཏེ་ད་དགེ་ལུགས་ཀྱི་གཞུང་བོད་གཞུང་དགའ་ལྡན་ཕོ་བྲང་གི་ཁ་ཐུག་ལས་ད་ང་བཅས་ཀྱི་ལྷོ་ལུངམ་འདི་ཁོང་གི་འོག་ལུ་བཙུགས་ནི་གི་ཏེ་ཐབས་ཤེས་ཡོད་དགུ་མེད་དགུ་བཏོན་ཏེ་ཏེ་འབད་ག་ཨིན་མས། ད་ཨ་ནི་བྱ་བཏང་མི་བཏང་མི་གི་ལོ་རྒྱུས་འདུག་པ། ཨིན་རུང་ཏེ་ད་ལོ་བརྒྱད་ཚུན་ཚོད་འདི་མི་གཉིས་ལས་བརྒལ་ག་གིས་མི་མཁྱེན་ལགས། ཁོ་ཐུགས་དམ་ལུ་བཞུགས་པའི་སོ་མ་གཏོགས་ཅིག་དགོངས་པ་རྫོགས་རྫོགས་པའི་ལས་མ་རྫོགས་པའི་ལས། ཨ་ནི་འབདཝ་ད་ལུ་ལོ་བརྒྱད་ཀྱི་རྒྱབ་ལས་ཏེ་མི་གསུམ་གྱིས་ཤེསཔ་མས་སྨོ། ད་ཨ་ནེམ་ཅིག་མ་གཏོགས་ལོ་25ཚུན་ཚོད་ནང་འཁོད་ལུ་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་ལུང་བསྟན་ག་དེ་སྦེ་ཡོད་ཟེར་བ་ཅིན་ཁྱོད་ཀྱིས་རབ་བྱུང་པ་ཅིན།